Graduation reminds me of everyone who has touched my life. The gift of your presence and acknowledgement is always appreciated. It's been long road of late nights and long morning to complete this degree. Finally, I made it. I've been blessed to assist the degree education, which truly helped me to achieve my goal. Beside academic experience I acquired within these 3 years is the confidence of public speaking, which I'm still proud of it. I always feel that university always prepares me everything, whatever come next. Therefore, I would like to thank the family of CLCS member for guiding me always. Thank you. ཏེ་ལོ་ངོ་དང་པ་གི་སློབ་ཕྲུག་ཅིག་སྦེ་ནཱ་ལུ་འཛུལ་ཞུགས་སྦེ། ད་དུས་ཅི་གི་འབདཝ་ད་ལུ་སྤྱི་ལོ་2021ནང་ལུ་ད་ལོ་ངོ་མཐའ་མ་གི་སློབ་ཕྲུག་ཅིག་སྦེ་ད་ནཱ་ལས་ཚར་འགྱོ་དགོ་པའི་གི་སློབ་ཕྲུག་ཅིག་སྦེ་ཚུད་འབདཝ་ད་ལུ་ཏེ་སེམས་ཁ་ལུ་ཏེ་ཚོར་སྣང་འདི་ཡང་མ་གཞི་སེམས་ཁ་ལུ་ཁྲི་སི་སི་ཅིག་ཏེ་ནཱ་ལས་འགྱོ་དགོ་ཡང་མ་མནོ་སི་སི་ཏེ་ཨ་ནི་སྦེ་ཡར་སོ་ཡི་ཟེར་ལགས། ཨིན་དེ་ར་འབད་རུང་ཡང་ཏེ་ནཱ་ལུ་ནང་པའི་གི་གཞུང་དང་འབྲེལ་བའི་གི་སློབ་སྦྱོང་འབད་ནི་གི་གོ་སྐབས་ཐོབ། དེ་བཟུམ་སྦེ་རྒྱལ་ཁབ་ནང་ལུ་ཏེ་ལམ་སྲོལ་བདག་འཛིན་འཐབ་པའི་གི་ཏེ་ནཱ་ལུ་དེ་བཟུམ་སྦེ་གི་ནང་ལུ་ཏེ་སྦྱང་བ་འབད་དེ་གི་སྦེ་སློབ་སྦྱོང་འབད་ནི་གི་དུས་ཚོད་ཐོབ་ད་ལུ་སེམས་ལུ་དཔའ་ཉམས་བྱུང་ནི་མ་གཏོགས་ཏེ་སེམས་ཤི་དེ་སྦེ་བློ་ཕམ་དགོ་པའི་གི་གཞི་ཅིག་ཏེ་ས་དང་ཕུ་ལས་ར་མ་བྱུང་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་མཐོ་རིམ་གཙོ་འཛིན་གྱིས་གཙོས་པའི་གི་ལེགས་སྦྱར་བ་དེ་བཟུམ་སྦེ་བདག་སྐྱོང་ག་ར་ལུ་ཏེ་དེ་སྦེ་ཡོན་ཏན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་ལས་ཕར་ད་ཅིག་ལུས་མི་ཅིག་གིས་ཏེ་ང་བཅས་ཀྱི་ནུ་གཅུང་དང་ནུམོ་འབད་རུང་ནཱ་ལས་ཕར་ད་ལུ་རིག་གཞུང་ལུ་སྦྱང་བརྩོན་འབད་དེ་སྡོད་མི་གི་སློབ་ཕྲུག་ཏེ་ལོ་ངོ་དང་པ་གཉིས་པ་འདི་ཚུ་ཏེ་ལེགས་ཤོམ་སྦེ་སྦྱང་བརྩོན་འབད་དགོཔ་ཁག་ཆེ་བས་ཟེར། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ལམ་སྲོལ་ཟེར་མི་འདི་ར་ཏེ་ང་བཅས་རྒྱལ་ཁབ་ཀྱི་སྲོག་ཤིང་བཟུམ་སྦེ་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་བདག་འཛིན་མ་འཐབ་པ་ཅིན་གཞན་གྱིས་གནམ་མེད་ས་མེད་བཙན་ཤུགས་བསྐྱེད་དེ་གིས་བདག་འཛིན་འཐབ་མི་ཅིག་མི་ཐོན་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ལུ་འགན་ཁུར་ཕོག་པའི་གི་འགན་ཁུར་འདི་རང་གིས་ར་ལེགས་ཤོམ་སྦེ་ལྷབ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཏེ་ནཱ་ལས་ཕར་ཏེ་ལེགས་ཤོམ་སྦེ་སྦྱང་གནང་ཟེར་ཞུ་ནི་ཨིན་ལགས། The last 3 years has passed by so quickly. I still remember being a shy new college student in a freshman dorms, but the lecturers here were so patient and caring. You offer us with your extended office hour, remember each of your student names, and seriously invested in every single one of us being successful. Moreover, the college education has also provided us with the different opportunities which would enhance our knowledge and skill. As I return to my hometown for work, I will always remember this college and the lecturers who taught us to be confident and better human being. དང་པ་ར་ཏེ་ཡོན་ཏན་ཀུན་ཚང་ཀ་ན་ཡོད། ཡོན་ཏན་ཡིད་ལ་དགའ་བྱེད། བླང་བྱ་ཡོན་ཏན་སྒོམ་དུས་ནམ་ཅིག་ཡོན་ཏན་ཆེན་པོ་འགྱུར་ཟེར་དོ་བཟུམ་སྦེ་མ་གཞི་གི་མི་གཅིག་ལུ་ཡོན་ཏན་ག་ར་ཚང་མི་འདི་འཛམ་གླིང་ནང་ལུ་དཀོན་པའི་མེ་ཏོག་ཨུ་དུམ་ཝ་ར་བཟུམ་སྦེ་ཨིན་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ང་བཅས་ཀྱི་མི་ཚེ་འདི་ནང་ལུ་ཡོན་ཏན་འདི་ལུ་གོམས་འདྲིས་འབད་དྲགས་ཅིག་འབད་བ་ཅིན་འདི་ནམ་ཅིག་གི་ཚེ་བརྩོན་འགྲུས་དྲག་ནམ་མཁའ་སྐར་མ་ཡང་བྱང་ཚུགས་ཟེར་བའི་དཔེ་བཟུམ་སྦེ་ཏེ་ང་བཅས་ཀྱིས་གོམས་འདྲིས་འབད་མ་ཚུགས་པའི་དཔེ་མེད་ཟེར་ཏེ་སྔོན་དང་ཕུ་ལས་ང་བཅས་ཀྱིས་ཧ་གོ་བཞིན་དུ་སྦེ་ཏེ་ང་བཅས་ར་གི་ད་ལྟོ་ནཱ་ཏེ་རིག་གཞུང་མཐོ་རིམ་སློབ་གྲྭ་ནང་ལུ་བཅའ་སྡོད་ཡོད་པའི་གི་ཏེ་ན་གཞོན་བུཚ་དང་བུམོ་འདི་ཚུ་ག་ར་འདི་ནང་ལུ་ང་བཅས་ར་གི་བརྗོད་གཞི་འདི་གུ་ཏེ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་གིས་གོམས་འདྲིས་འབད་དེ་གིས་སྦེ་མཐོ་རིམ་སློབ་གྲྭ་འདི་ནང་ལུ་ང་བཅས་ཀྱིས་ཡོད་ཚུགས་ཅི་ཟེར་ཞུ་ནི་ལགས། ད་ཡོད་ཚུགས་པའི་གི་ཤུལ་མ་ལུ་ཏེ་ང་བཅས་ར་གིས་ནཱ་ཡོད་དེ་གིས་སྦེ་དང་པ་འབདཝ་ད་རང་བཞིན་ཡོན་ཏན་འཕེལ་བ་ནི། མི་ཉམས་དཔའ་དང་ཉམས་པ་འབྱུང་། ཉམས་པ་ཉམས་ལ་ཁད་དུ་སྟེ། གོང་ནས་གོང་དུ་འཕར་ཏེ་འགྲོ་ཟེར་དོ་བཟུམ་སྦེ་ཏེ་ང་བཅས་ར་གི་རྒྱུད་ལུ་ཡོན་ཏན་སྔོན་མ་བ་ལྷགཔ་ཡར་ངོ་གི་ཟླཝ་བཟུམ་སྦེ་འཕེལ་ཐབས་ཀྱི་དོན་ལུ་གོམས་འདྲིས་འབད་དེ་གིས་སྦེ་ང་བཅས་ར་གི་རྒྱུད་ལུ་ཡོན་ཏན་མ་ཡེངས་ཐོབ་ཅི་ཐོབ་ཅི་ཟེར་ཞུ་ནི་ལགས། འདི་ཚུ་གི་ནང་ལས་ཏེ་ཐོབ་པའི་གི་ནང་ལས་མཐའ་ཡས་པ་ནམ་མཁའ་བཟུམ་སྦེ་གི་ནང་ལས་གཡུང་དྲུང་ལྟ་བུ་ང་བཅས་ར་གི་བྱ་ཁྱུང་གུ་ཞུ་རབས་ཅིག་འབད་བ་ཅིན་ཏེ་ང་བཅས་ར་གི་ཡོན་ཏན་ཐོབ་མི་འདི་དཔེ་འབད་རབས་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ནཱ་ལས་མར་མཐར་འཁྱོལ་བའི་གི་ཤུལ་ལུ་རང་མགོ་རང་འདྲོངས་སྦེ་སྡོད་ཚུགས་པའི་གི་ཏེ་ཐབས་ལམ་གཙོ་བོ་ཅིག་བསྟན་གནངམ་མ་ཚད་འདི་དང་གཅིག་ཁར་ལུ་ང་བཅས་ར་གི་མི་ཚེ་གཅིག་ནང་ལུ་སངས་རྒྱས་པའི་གི་ཏེ་ང་བཅས་ར་གི་ལམ་ཅིག་ཡང་བསྟན་བསྟན་དོ་བཟུམ་ཅིག་སོངམ་མས་ཟེར་ཞུ་ནི། འདི་དང་གཅིག་ཁར་མཇུག་ར་ང་ར་གིས་ཅིག་ཞུ་རབས་ཅིག་འབད་བ་ཅིན་ཏེ་བུ་རང་གིས་བརྩིས་ན་བཙན་པོ་ཡིན། བུ་རང་གིས་བརྩིས་བརྩིས་འབད་བ་འདི་ཨ་ཞེ་དཔེ་བཟང་ཡོད་རུང་ཕན་ཐབས་མེད་ཟེར་བའི་གི་ཅིག་བཟུམ་སྦེ་ཏེ་ནཱ་སྡོད་པའི་གི་རིང་ཁར་ལུ་ང་བཅས་ར་གིས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་མ་ཡེངས་བཟུམ་ཅིག་ཏེ་གདམས་པ་དགུ་དང་ལྡན་པའི་གི་ཡོན་ཏན་མ་ཐོབ་སྟེ་གིས་འབད་རུང་ཏེ་ང་བཅས་ར་གིས་ནཱ་སྡོད་པའི་གི་རིང་ཁར་ལུ་ཏེ་མཁྱེན་བརྩེ་གསུམ་གསུམ་དང་དེ་ལས་ཆོས་སྲིད་གསུམ་གསུམ་གྱི་ཏེ་ལ་ཡོན་ཏན་འདི་ཚུ་ཐོབ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལས་ཕར་ང་བཅས་ཀྱིས་འགྱོ་བའི་གི་རིང་ཁར་ལུ་ཏེ་འདི་ཚུ་ག་ར་འཛིན་སྐྱོང་སྤེལ་གསུམ་གྱི་ཐོག་ལས་སྦེ་ཏེ་ང་བཅས་ར་གིས་ཏེ་གཞུང་སྐྱོང་ལེགས་ལྡན་ནང་ཏེ་ལཱ་འབད་ནི་གི་གོ་སྐབས་རེ་ཐོབ་རབས་ཅིག་འབད་བ་ཅིན་དེ་སྦེ་ཕྱག་ཞུ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། College life is a perfect blend of joy and hardship. In college, we meet different people, interact with them, and we in turn understand their culture and grow as a human being. We understand how to judge their behavior and we become friendly with them. Lastly, CLCS will always remain in my heart.